ཚོགས་ཆུང་གི་ཁྲི་འཛིན་བར་མཚམས་གསུང་ཕུལ་གེ་ཟེར་མི་ཨིན་ལགས། ལགས། མི་རྗེ་ཚོགས་དཔོན་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་གི་མི་སྡེ་ལས་ཚོགས་འཕྲི་སྣོན་བཅའ་ཡིག་ཅན་མ་2021ཅན་མ་འདི་ཏེ་ལག་ཐེངས་གསུམ་པ་གི་སྙན་ཞུ་ང་གིས་སྦེ་ཕུལ་ནི་ཨིན་ཟེར་ཞུ་ནི། འདི་བཅའ་ཡིག་འདི་དང་ཞག་ཏེ་གནམ་བྱཱར་གྱི་རྒྱལ་ཡོངས་ཚོགས་སྡེ་གི་ཚོགས་ཁང་ནང་ལུ་གསུང་གྲོས་གནང་སྟེ་གི་སྦེ་ང་བཅས་ཚོགས་འདུ་ལུ་གནང་ཡི་ཟེར་ཞུ་ནི། ཚོགས་འདུ་ལུ་གནང་ཞིནམ་ལས་ཏེ་ང་བཅས་རྒྱལ་ཡོངས་ཚོགས་འདུ་གི་ང་བཅས་ཚོགས་ཆུང་འགྲོ་བ་མིའི་དབང་ཆ་དང་ཏེ་ཕྱི་འབྲེལ་ལས་དོན་ཚོགས་ཆུང་ལུ་བསྐྱར་ཞིབ་ཀྱི་དོན་ལས་གནང་ཡི་ཟེར་ཞུ་ནི། མར་རྒྱལ་ཡོངས་ཚོགས་སྡེ་ལས་འཕྲི་སྣོན་གྱི་དོན་ཚན་25དེ་ལས་དོན་ཚན་གསརཔ་དྲུག་འོང་ཡི་ཟེར་ཞུ་ནི། དེ་ག་ར་ང་བཅས་ཀྱིས་བསྐྱར་ཞིབ་ང་བཅས་ཀྱིས་འབད་ཡི་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཚོགས་ཆུང་གི་ཏེ་འཐུས་མི་ཚུ་གི་ངོ་སྤྲོད་མདོར་བསྡུས་ཅིག་ཞུ་བ་ཅིན། དང་པ་དཀྱིལ་འཁོར་ཐང་མཎྜལ་སྒང་གི་ཆེ་བསྟོད་ཅན་གྱི་འཐུས་མི་ཁྲི་འཛིན་འོགམ་ཨིན་ཟེར་ཞུ་ནི། འདི་དང་འདྲཝ་སྦེ་སྦོམ་སྡེ་གླིང་བྱམས་མཁར་འདེམས་ཁོངས་ཀྱི་འཐུས་མི། དེ་ལས་རྗེ་ཀ་མཚོ་ཨི་སུ་གི་ཆེ་བསྟོད་ཅན་གྱི་འཐུས་མི། དེ་ལས་ལ་མོ་གཟིངས་ཁ་བཀྲ་ཤིས་སྡིངས་འདེམས་ཁོངས་ཀྱི་འཐུས་མི། དེ་ལས་སྐྱེངས་མཁར་ཡུན་རིང་ལ་ཆེ་བསྟོད་ཅན་གྱི་འཐུས་མི། དེ་ལས་ཁ་ཏེ་ལ་ཡ། དེ་ལས་ན་ནོང་ཤུ་མར་གྱི་འཐུས་མི། དེ་ལས་འབྲུག་ར་ཏེ་ང་ར་བར་མཚམས་གཤོང་ཕུ་གི་འཐུས་མི་ང་ར་ཁྲི་འཛིན་སྦེ་ཕྱག་ཞུ་དོ་ཟེར་ཞུ་ནི། ང་བཅས་ཚོགས་ཆུང་གི་དྲུང་ཆེན་གཉིས་དཀར་འབྱོར་དབང་མོ་དང་ཏེ་འཆི་མེད་ལྷ་སྒྲོན་ཨིན་ཟེར་ཞུ་ནི། ད་ང་བཅས་ཀྱི་བཅའ་ཡིག་འདི་བསྐྱར་ཞིབ་འབདཝ་ད་ལུ་ང་བཅས་ཀྱིས་གཞི་རྩ་དྲུག་དེ་ཅིག་ལུ་བཞག་ཡི་ཟེར་ཞུ་ནི། དང་པ་འབདཝ་ད་ལུ་རྒྱལ་ཡོངས་ཀྱི་བདེ་སྲུང་དང་བདེ་སྐྱིད་སྲུང་སྐྱོབ་འབད་ནི། གཉིས་པ་ཕན་ནུས་ཅན་གྱི་མི་སྡེ་ལས་ཚོགས་ཚུ་ཡར་དྲག་གཏང་ནི་གི། དེ་ལས་ཚད་མཉམ་དང་མཉམ་འབྲེལ་གྱི་མི་སྡེ་ལས་ཚོགས་ཚུ་ཡར་དྲག་གཏང་ནི། མི་སྡེ་ལས་ཚོགས་ཀྱི་མི་སྡེ་ལས་ཚོགས་ཚུ་དང་དེ་ལས་མི་སྡེ་ལས་ཚོགས་ཀྱི་དབང་འཛིན་ཏེ་དྲུང་ཆེན་ཡིག་ཚང་ཚུ་སྒྲིང་སྒྲིང་བཟོ་ནི། དེ་ལས་མི་སྡེ་ལས་ཚོགས་ཚུ་ཏེ་འགན་འཁྲི་ཅན་སྦེ་བཟོ་ནི་ལུ་དམིགས་པ་བཞག་ཡི་ཟེར་ཞུ་ནི། ཏེ་མཇུག་ར་གཞན་ཁྲིམས་ཡོད་མི་ཚུ་ག་ར་དང་གཅིག་ཁར་ལུ་མཐུན་འགྲིག་འབད་ནི་གི་གཞི་རྩ་དྲུག་ལུ་བཞག་སྟེ་གི་སྦེ་གསུང་གྲོས་གནང་ཡི་ཟེར་ཞུ་ནི་ལགས། ཏེ་ང་བཅས་ར་གསུང་གྲོས་བསྐྱར་ཞིབ་མ་འབད་ཧེ་མ་ཏེ་གྲོས་བསྟུན་འབད་དགོ་པའི་གི་ཏེ་གཙུག་སྡེ་10དེ་ལས་ལྷན་ཁག་འབྲེལ་བ་ཡོད་པའི་གི་བློན་པོ་གཉིས་ལུ་དམིགས་བསལ་གྱི་ཐུགས་བཞེད་གནང་ནི་གི་གོ་སྐབས་ང་བཅས་ཀྱིས་བྱིན་ཡི་ཟེར་ཞུ་ནི། དང་པ་འབདཝ་ད་ལུ་རྒྱལ་ཡོངས་ཚོགས་སྡེ་ལས་བཅའ་ཡིག་འདི་རྒྱལ་ཡོངས་ཚོགས་སྡེ་ལས་འོང་མི་འབདཝ་ལས་བརྟེན་ཏེ་གི་སྦེ་རྒྱལ་ཡོངས་ཚོགས་སྡེ་གི་ཁྲིམས་བཟོ་ཚོགས་ཆུང་ལུ་ཏེ་ང་བཅས་ཀྱིས་གྲོས་བསྟུན་འབད་ནི་གི་གོ་སྐབས་ཕུལ་ཡི་ཟེར་ཞུ་ནི། དེ་ལས་མི་སྡེ་ལས་ཚོགས་ཀྱི་དབང་འཛིན་དེ་ལས་རྒྱལ་ཡོངས་ཨམ་སྲུ་དང་ཨ་ལོ་ལྷན་ཚོགས་བཀའ་ཁྲིམས་བཀོད་འཛིན་ལས་ཁུངས་ཕྱི་འབྲེལ་ལྷན་ཁག་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་མི་སྡེ་ལས་ཚོགས་ཀྱི་འགོ་འདྲེན་འགོ་འདྲེན་གྱི་ཚོགས་ཆུང་རྩ་བོ་དེ་ལས་འོང་འབབ་དང་ཅ་དམ་ལས་ཁུངས་མི་སྡེ་ལས་ཚོགས་ཚུ་དེ་ལས་རྒྱལ་གཞུང་གཉིས་ལས་དབང་འཛིན་ཏེ་དམིགས་བསལ་གྱི་ཏེ་ཐུགས་འཆར་གནང་ནི་གི་དོན་ལས་ནང་སྲིད་བློན་པོ་དང་ཕྱི་འབྲེལ་བློན་པོ་ལུ་ཚོགས་ཆུང་གི་གོ་སྐབས་བྱིན་ཡི་ཟེར་ཞུ་ནི། ད་ང་བཅས་ཀྱིས་བསྐྱར་ཞིབ་མཐིལ་ཕྱིན་སྦེ་མ་འབད་ཧེ་མ་ཚོགས་ཆུང་གི་སྒྲིག་གཞི་བྱ་རིམ་རིམ་པ་ཚུ་སྒྲིག་ཡི་ཟེར་ཞུ་ནི། དང་པ་འབདཝ་ད་ལུ་ང་བཅས་ཀྱིས་རྒྱལ་ཡོངས་ཚོགས་སྡེ་ལས་ཏེ་གནང་མི་གི་བཅའ་ཡིག་འདི་འཕྲི་སྣོན་ཡོད་མི་ཚུ་ག་ར་དོན་ཚན་རེ་རེ་བཞིན་དུ་ང་བཅས་ཀྱིས་བསྐྱར་ཞིབ་འབད་ཡི་ཟེར་ཞུ་ནི། གཉིས་པ་འབདཝ་ད་ལུ་མི་སྡེ་ལས་ཚོགས་ཀྱི་བཅའ་ཁྲིམས་འདི་ང་བཅས་ར་དམངས་གཙོའི་རིང་ལུགས་འགོ་མ་བཙུགས་པའི་ཧེ་མ་བཞེངས་བཞེངསམ་འབདཝ་ལས་བརྟེན་ཏེ་གི་སྦེ་འདི་ད་ལྟོ་ཡོད་པའི་གི་བཅའ་ཁྲིམས་འདི་དོན་ཚན་རེ་རེ་སྦེ་ང་བཅས་ཀྱིས་གསུང་གྲོས་གནང་ཡི་ཟེར་ཞུ་ནི། དེ་ལས་རྫོང་ཁ་དང་ཨིང་སྐད་མཐུན་འགྲིག་ང་བཅས་ཀྱིས་འབད་ཚུགས་ཚུགས་ཅིག་མཐུན་འགྲིག་འབད་ཡི་ཟེར་ཞུ་ནི་ལགས། ཏེ་ང་བཅས་ར་ང་བཅས་ཀྱིས་མ་ཤེས་ང་བཅས་ཀྱིས་ལྕོགས་གྲུབ་མེད་མི་གི་ཚིག་གི་དང་ཏེ་རྫོང་ཁ་གི་སྐད་སྒྱུར་ཚུ་ང་བཅས་ར་རྫོང་ཁ་གོང་འཕེལ་ལྷན་ཚོགས་ལས་ཏེ་ང་བཅས་བཀའ་སློབ་དང་ཏེ་རྒྱབ་སྐྱོར་ང་བཅས་ཀྱིས་ཞུ་ཡི་ཟེར་ཞུ་ནི། དེ་ལས་ང་བཅས་ར་ཚོགས་ཆུང་གིས་བསྐྱར་ཞིབ་འབད་ཚར་ཞིནམ་ལས་ང་བཅས་རྒྱལ་ཡོངས་ཚོགས་འདུ་གི་ཁྲིམས་བཟོ་དང་བྱ་རིམ་གྱི་སྡེ་ཚན་ལུ་ད་རུང་ཏེ་ཚར་གཅིག་བསྐྱར་ཞིབ་འབད་ནི་གི་གོ་སྐབས་ང་བཅས་ཀྱིས་ལེན་ཡི་ཟེར་ཞུ་ནི། ད་ག་ར་ང་བཅས་ཀྱིས་བསྐྱར་ཞིབ་འབད་ཞིནམ་ལས་ང་བཅས་ཀྱི་ཁ་ཐུག་ལས་ཏེ་དོན་ཚན་30འཕྲི་སྣོན་གྱི་དོན་ལས་ཏེ་དོན་ཚན་གསུམ་ཏེ་གསརཔ་ང་བཅས་ཀྱིས་བཙུགས་ཡི་ཟེར་ཞུ་ནི། བསྡོམས་ཀྱིས་འབདཝ་ད་ལུ་མར་རྒྱལ་ཡོངས་ཚོགས་སྡེ་ལས་ ཏེ་འཕྲི་སྣོན་ཡོད་མི་དོན་ཚན་གསརཔ་ཡོད་མི་ང་བཅས་ཁ་ཐུག་ལས་འཕྲི་སྣོན་དང་དོན་ཚན་གསརཔ་ཡོད་མི་ད་ལྟོ་འབད་བ་ཅིན་ཏེ་དོན་ཚན་55འཕྲི་སྣོན་གྱི་དོན་ལས་བཙུགས་ཏེ་ཡོད་ཟེར་ཞུ་ནི། ཏེ་དོན་ཚན་གསརཔ་བསྡོམས་ཀྱིས་དགུ་དེ་ཅིག་ཏེ་ནཱ་ལུ་བཙུགས་ཏེ་ཡོད་ཟེར་ཞུ་ནི། ཏེ་ཨ་ནི་ག་ར་ཚོགས་མང་གི་དོན་ལས་ནཱ་གསུང་གྲོས་གནང་ནི་གི་དོན་ལས་ང་བཅས་ཚོགས་ཆུང་ཁ་ཐུག་ལས་ཕུལ་དོ། ཏེ་ངེ་གི་ད་ལྟོ་མཇུག་མ་བསྡུ་བའི་སྔོན་མ་ཏེ་ང་བཅས་ར་བསྐྱར་ཞིབ་འབད་བའི་སྐབས་སུ་ལུ་མི་རྗེ་ཚོགས་དཔོན་དེ་ལས་ང་བཅས་ར་ཚོགས་འདུ་གི་དྲུང་ཆེན་ཡིག་ཚང་གི་ཁ་ཐུག་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི། ང་བཅས་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། ད་ཚོགས་ཆུང་གི་ཁྲི་འཛིན་དང་ཏེ་ད་ཚོགས་ཆུང་གི་འཐུས་མི་ཚུ་གིས་ཏེ་ཕྱག་ལཱ་ག་དེ་སྦེ་མཛད་མཛདཔ་ཨིན་ན། བསྐྱར་ཞིབ་ག་དེ་སྦེ་མཛད་མཛདཔ་ཨིན་ན་ཏེ་རུང་ཁྲི་འཛིན་གྱི་ཧོངས་ལས་ཧིང་སངས་ས་སྦེ་ཁྱབ་ཁོངས་དང་བཅསཔ་ཏེ་དམིགས་ཡུལ་དང་བཅསཔ་སྦེ་ར་ཏེ་ནཱ་ཚོགས་ཁང་ནང་ཨ་ནེ་སྦེ་ཕུལ་ཏེ་ཟེར་ཞུ་ནི་སྦེ་ཨིན་ལགས། དེ་ལུ་ཏེ་ད་གནམ་མེད་ས་མེད་བཀའ་དྲིན་ཆེ། ཚོགས་ཆུང་ལུ་དེ་གི་འགན་ཁུར་བཞེས་གནང་མི་དེ་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན།